ཏེ་རིན་ཆེན་གཏེར་མཛོད་འགོ་དང་པ་འབྲུག་ལུ་1972ཀྱི་ལོ་ལུ་ཏེ་ངེའི་ཨ་རྒས་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་ཕར་བདེ་ཆེན་གླིང་གི་ཕོ་བྲང་ནང་ན་སྦེ་གནང་ནུག་ལགས། དེ་སྒང་ང་ཡང་ལོ་4དེ་ཅིག་སྦེ་ཏེ་དེ་སྒང་དབང་ལུང་འདི་ཚུ་ཐོབ་ཅི། ཏེ་ཨ་ནི་ཤུལ་ལས་སྐྱབས་རྗེ་མཁྱེན་བརྩེ་རིན་པོ་ཆེ་ཁོ་ར་སྐུ་མདུན་ལས་ཚར་གཉིས་དེ་ཅིག་ཐོབ་ཅི་ཟེར་ཞུ་ནི། ཏེ་ད་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ཨོ་རྒྱན་རིན་པོ་ཆེ་གི་གནས་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ། ལྷག་པར་དུ་ཏེ་བྱིན་གྱིས་བརླབས་པ་ཙམ་གྱིས་མ་ཚད་པའི་གི་ཏེ་བྱིན་རླབས་མ་ཉམས་པ་འདུག་ཟེར་ཞུ་ནི་ལགས། ད་གཞན་ཁ་ལས་ཕར་གུ་རུ་རིན་པོ་ཆེ་གནས་ཡོད་དེ་འབད་རུང་ར་ཏེ་དེ་ལས་བར་སྐབས་ཅིག་ལས་ཏེ་ཉམས་ཆག་འགྱོ་འགྱོཝ་ཨ་ནི་བཟུམ་ལེ་ཤ་ཨིན་པས། ཏེ་ང་བཅས་ཀྱིས་འདི་ང་ཨ་རྟག་ར་སླབ་ཨིན། ད་གུ་རུ་རིན་པོ་ཆེ་བྱོན་ཞིནམ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་འབྲུག་རྒྱལ་ཁབ་འདི་ནང་ལུ་གུ་རུ་རིན་པོ་ཆེ་ལུ་དད་པ་ཡོད་མི་ཙང་ཙ་ཅིག་གིས་ཏེ་གནས་འདི་ཚུ་ལུ་ཕྱག་མཆོད་འབུལ་འབད་ནི་དེ་ལས་གསོལཝ་བཏབ་པ་ནི་འབད་ནི་འདི་གིས་ཏེ་བྱིན་རླབས་མ་ཉམས་པའི་གི་གནས་ཅིག་ཨ་ནི་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་ད་རེས་རིན་ཆེན་གཏེར་མཛོད་ཀྱི་དབང་འདི་ནཱ་ལས་སྦྱིན་བདག་གིས་ལོ་དག་པ་ཅིག་གི་ཧེ་མ་ལས་དགོ་པས་ཟེར་ཁོ་གིས་དེ་སྦེ་སླབ་ཐོན་ཡི། ཏེ་དེ་འབད་རུང་ད་དབང་གནང་གསང་སྔགས་ཀྱི་དབང་ཟེརཝ་ད་ལུ་ཏེ་འཇམ་ཏོང་ཏོ་མིན་ནུག། ཏེ་དང་པ་ར་དབང་གནང་མི་གི་རྡོ་རྗེ་སློབ་དཔོན་མཚན་ཉིད་ཚངམ་སྦེ་ཏེ་འདི་ཚུ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་གསུངས་བཞག་ནུག། ཏེ་འདི་བཟུམ་གྱི་རང་གིས་ཕུལ་ནི་གི་ལྕོགས་གྲུབ་དེ་གནམ་མེད་ས་མེད་ཅིག་མི་འོང་ཟེར་སེམས་གནམ་མེད་ས་མེད་འདི་དེ་ཤུལ་ལས་ཏེ་ཁ་བཟེད་མ་ཚུགས་ལགས། ཏེ་དེ་འབད་རུང་ད་ཧེ་མ་ང་རའི་རྩ་བའི་བླམ་གཉིས་པ་སྐྱབས་རྗེ་འཁྲུལ་ཞིག་རིན་པོ་ཆེ་གིས་ཚར་གཅིག་ང་ལུ་ད་མ་འོངས་པ་ན་ཁྱོད་རིན་ཆེན་གཏེར་མཛོད་ཚར་གཅིག་གནང་དགོ་མས་ཟེར་བཀའ་ཅིག་གནང་བཞག་སྟེ་ཡོད་པས། ཏེ་ཨ་ནི་འབདཝ་ད་ད་ཁོ་ར་གིས་བཀའ་ཅིག་འབད་ནི་འདི་གིས་ད་ཏེ་ད་དེ་ལུ་ལུང་བསྟན་ཅིག་ཨིནམ་འདྲས། ཏེ་ཨ་ནི་འབད་ནི་འདི་གིས་ད་རང་གི་ལྕོགས་གྲུབ་ཡོད་རུང་མེད་རུང་ཏེ་གཙོ་བོ་ར་བླ་མ་ལུ་གསོལཝ་བཏབ་འབད་ཞིནམ་ལས་ཏེ་ད་དབང་ཅིག་ཨ་ནི་འབད་ད་གེ་ཟེར་ད་ཁོ་གིས་ལོག་ལོག་ཅིག་སླབ་མས་ཟེར། ཏེ་དབང་གི་དོན་ལས་དེ་ལས་མཚམས་བཅད་དགོཔ་དང་བསྙེན་པ་བཏང་དགོཔ་དེ་ཚུ་ག་ར་ང་གིས་ཏེ་རོགས་དཔེ་ཆ་ནང་ག་གསུངམ་སྦེ་ར་ང་གིས་འབད་ཡི་ཟེར་ཞུ་ནི། ཏེ་འདི་དང་གཅིག་ཁར་ནཱ་གིས་ད་ལྟོ་དབང་ཟེར་མི་འདི་ག་ཅི་ཨིན་ན་ཟེར་གསུངམ་ཨིན་པས། ད་འདི་ང་བཅས་ར་ནང་པ་སངས་རྒྱས་པའི་གི་ཆོས་འདི་ཏེ་གནམ་མེད་ས་མེད་རྒྱ་ཆེ་དྲགས། ཐེག་པ་ཆེ་འབྲིང་ཆུང་དེ་ལས་སྦོམ་མཐོ་ཤོས་འདི་ར་ད་ང་བཅས་ར་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཨིན་པས། ཏེ་ཨ་ནི་འབདཝ་ད་ལུ་ད་གསང་སྔགས་རྡོ་རྗེ་ཐེག་པའི་གི་ཆོས་ཉམས་ལེན་འབདཝ་ད་ལུ་ཏེ་ཕྱི་སོ་ཐར་ནང་བྱང་སེམས་གསང་བ་གསང་སྔགས་ཟེརཝ་ད་ལུ་ཏེ་ཐེག་པ་ཆེ་འབྲིང་ཆུང་གསུམ་ག་ར་གི་ཉམས་ལེན་གཅིག་ཁར་བསྡོམས་ཏེ་ཏེ་གསང་སྔགས་ཀྱི་ཆོས་འདི་ཉམས་ལེན་འབདཝ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རེས་འཛམ་གླིང་ནང་ལུ་ཏེ་ནང་པ་གི་ཆོས་འབད་མི་ག་ཏེ་ཡང་འདུག། དེ་འབདཝ་ད་ལུ་ང་བཅས་གསང་སྔགས་ཀྱི་ཆོས་འབད་མི་འདི་ཏེ་ད་ང་བཅས་ར་གཙོ་བོ་རང་བཙན་ཅན་གྱི་འབྲུག་རྒྱལ་ཁབ་འདི་ཨིན་པས། འཛམ་བུ་གླིང་ནང་ལུ་ད་གསང་སྔགས་ཀྱི་ཆོས་དར་བའི་གི་རྒྱལ་ཁབ་འདི་འབྲུག་རྒྱལ་ཁབ་ཨིན་པས། ཏེ་དེ་བཟུམ་སྦེ་ཏེ་གསང་སྔགས་ཀྱི་ཆོས་ཉམས་ལེན་འབད་མི་འདི་ད་ང་བཅས་ཧི་མ་ལ་ཡ་རི་ཇན་ནང་ལས་ཕར་ནེ་པཱལ་ལ་དྭགས་དེ་བཟུམ་སྦེ་ཏེ་མོང་གོ་ལི་ཡ་ད་ཨ་ནེམ་ཅིག་རྐྱངམ་ཅིག་ང་བཅས་གསང་སྔགས་ཀྱི་ཉམས་ལེན་འབད་མི་ཨིན་པས། ཏེ་གསང་སྔགས་ཀྱི་ཆོས་ཉམས་ལེན་འབདཝ་ད་ལུ་ཏེ་ད་གསང་སྔགས་ཀྱི་ཕར་འཛུལ་སྒོ་བཟུམ་སྟེ་སྒོ་བཟུམ་སྟེ་ཏེ་དང་པ་ར་དབང་འདི་ཞུ་དགོཔ་ཨིན་པས། ཏེ་དབང་མ་ཐོབ་ན་དངོས་གྲུབ་མེད། བྱེ་མ་བཙིར་བས་མར་མི་འབྱུང་གསུངས་དོ་བཟུམ་སྦེ་ཏེ་གསང་སྔགས་ཀྱི་ཆོས་ཉམས་ལེན་འབད་དགོ་པ་ཅིན་ཨིན་ཅི་མིན་ཅི་དབང་འདི་ཞུ་དགོ་པས། དེ་སྦེ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ད་དབང་ཟེརཝ་ད་ལུ་ད་ང་བཅས་ར་ནང་པ་ནང་པ་གི་ནང་ན་ལས་ཏེ་ཐེག་པ་ཆེན་པོ་ཐེག་པ་ཆེན་པོ་ནང་ན་ལས་ཏེ་གསང་སྔགས་རྡོ་རྗེ་ཐེག་པའི་གི་ད་ལམ་གྱི་འཇུག་སྒོ་བཟུམ་སྟེ་ཏེ་གསང་སྔགས་ཡོད། ཨ་ནི་ཅིག་གསུང་གནང་པ་ཅིན་ག་ར་གིས་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་རིན་ཆེན་གཏེར་མཛོད་ཟེརཝ་ད་ལུ་མཛོད་ཟེརཝ་ད་ལུ་བང་མཛོད་བཟུམ་མས་པ་ལགས། ག་ར་གཅིག་ཁར་འཛོམས་ཤིག། ཏེ་ནཱ་འདི་ཨ་ནི་འདི་འབྱུང་དགོ་པའི་གི་འབྱུང་ཁུངས་རྩ་བ་འདི་ཏེ་གུ་རུ་རིན་པོ་ཆེ་གིས་མ་འོངས་པ་གི་ཏེ་གདུལ་བྱ་གི་དོན་ལས་ཏེ་ཆོས་ཉམས་ལེན་འབད་ནི་གི་སྒྲུབ་ཐབས་མ་འདྲཝ་མ་འདྲཝ་ལེ་ཤ་ཅིག་ར་ཏེ་གཏེར་ལུ་སྦས་བཞག་གནང་ནུག། ཏེ་དེ་ལས་ཁོ་ར་གི་ལུང་བསྟན་དང་འཁྲིལ་ཏེ་འབདཝ་ད་ལུ་གཏེར་སྟོན་102གཏེར་ཕྲན་1000ཟེར་ཨ་ནི་སྦེ་ལུང་བསྟན་གནང་སྟེ་ཏེ་གཏེར་ཆོས་འདི་ཚུ་ཏེ་གཏེར་ཆོས་དང་པ་འདི་ག་སྨོ་ཟེར་བ་ཅིན་ཏེ་གཏེར་སྟོན་སངས་རྒྱས་བླ་མ་ཟེར་མི་འདི་ཏེ་དུས་རབས་10 10th centuryལུ་བྱོན་བྱོནམ་འོང་ནི་མས། ཏེ་ཨ་ནཱ་ལས་སྦེ་མར་འབད་ཞིནམ་ལས་ཏེ་ཡུདཔ་ཅིག་དུས་རབས་18པ་18th centuryསྐབས་ལུ་ཏེ་འཇམ་དབྱངས་མཁྱེན་བརྩེ་དབང་པོ་འཇམ་མགོན་ཀོང་སྤྲུལ་བློ་གྲོས་མཐའ་ཡས་ཏེ་གཏེར་ཆེན་མཆོག་གྱུར་གླིང་པ་ཁོང་རྣམ་པ་མཁྱེན་ཀོང་མཆོག་གསུམ་གྱིས་ད་གཏེར་ཆོས་འདི་ཚུ་ག་ར་ཚུར་གཅིག་ཁར་སྦེ་ཕྱོགས་བསྡོམས་སྦེ་སྒྲིག་མ་སྒྲིག་པ་ཅིན་ཏེ་གཏེར་ཆེན་འདི་ཚུ་ཨ་ཙི་རེ་འགྱངས་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ་རྩ་ཆེ་ཏོག་ཏོ་འདི་ཚུ་ཏེ་འགྱངས་དམ་དྲགས་ཅིག་འབད་བ་ཅིན་ཕངས་ནི་མས་ཟེར། དེ་སྦེ་གི་ཐུགས་བཞེད་གནང་ཞིནམ་ལས་ཏེ་གཙོ་བོ་ར་འཇམ་མགོན་ཀོང་སྤྲུལ་གྱིས་སྦེ་ཏེ་འཇམ་དབྱངས་མཁྱེན་བརྩེ་དབང་པོ་གི་དབང་རྒྱུན་ལུང་རྒྱུན་ཡོད་ཚད་ཅིག་ཁོ་ར་གིས་ཚུར་གསན་ཞིནམ་ལས་སྦེ་ཏེ་གཏེར་ཆོས་ཡོད་ཚད་ཅིག་ཚུར་གསན་ཞིནམ་ལས་སྦེ་ཏེ་གཅིག་ཁར་སྦེ་ཕྱོགས་སྒྲིག་གནང་སྟེ་ད་ལྟོ་རིན་ཆེན་གཏེར་མཛོད་ཀྱི་ནང་ན་ལུ་ཏེ་དབང་ཆ་བཞག་པ་ཅིན་ཡུདཔ་ཅིག་800དེ་ཅིག་དབང་འདི་ཚུ་འདུག་ཟེར་ཞུ་ནི། ཏེ་ཕྱོགས་སྒྲིག་གནང་ཐངས་འདི་ཡང་ཏེ་དང་པ་ར་དབང་འགོ་བཙུགསཔ་ད་ལུ་ཞི་ཁྲོ་གི་དབང་ཏེ་ཨ་ནི་ཤུལ་ལས་དེ་ལས་བླ་མ་ཡི་དམ་མཁའ་འགྲོ་གསུམ་རྩ་གསུམ་གཅིག་དྲིལ་གྱི་དབང་། ཨ་ནི་ཤུལ་ལས་དེ་ལས་བླ་མ་གི་དབང་། བླ་མ་ལས་དེ་ལས་བླ་མ་ཞི་བ་དྲག་པོ། ཏེ་ཨ་ནི་ཤུལ་ལས་ཡི་དམ། ཡི་དམ་ནང་ལས་བཀའ་བརྒྱད། དེ་ལས་བཀའ་བརྒྱད་ཀྱི་མཇུག་ལས་དེ་ལས་བཀའ་བརྒྱད་རེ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 ་སྦེ་འཇམ་དཔལ་སྐུ། པདྨ་གསུང་། ཡང་དག་ཐུགས་ཟེར་ཏེ་ཨ་ནི་སྦེ་ཏེ་སོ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 ་སྦེ་དབྱེ་བ་དཔྱད་ཞིནམ་ལས་ཏེ་གཏེར་ཆོས་ཚད་ལྡན་གཏེར་སྟོན་ཚད་མ་གི་གཏེར་ཆོས་ཚུ་ག་ར་གཅིག་ཁར་ཕྱོགས་བསྡོམས་གནང་སྦེ་ཏེ་དེ་སྦེ་གནང་ནུག་ཟེར་ཞུ་ནི། ཏེ་འདི་ནང་ལས་ང་དང་ཞག་ཁོང་ནཱ་དབང་ཞུ་མི་ཚུ་ལུ་ཞུ་ཡི། ད་ང་བཅས་ར་འབྲུག་པའི་གི་གཏེར་སྟོན་གྱི་ཏེ་གཏེར་ཆོས་འདི་ཚུ་ལེ་ཤ་ཅིག་ར་འདུག་ལགས། ད་དཔེ་ཆ་བཞག་པ་ཅིན་གཏེར་སྟོན་པདྨ་གླིང་པ་འདི་ཡོངས་གྲགས་ཨིན་པས། ག་ར་གིས་མཁྱེན་པས། དེ་ཡོདཔ་ཅིག་གིས་ཏེ་འདི་གི་གཏེར་ཆོས་ནང་ལུ་ཡོད་ཚད་ཅིག་གནང་འདུག། ཏེ་འདི་བཟུམ་སྦེ་ང་བཅས་ར་གིས་གནམ་མེད་ས་མེད་ཀྱི་མ་མཁྱེན་མི་གི་གཏེར་སྟོན་ཏེ་སལ་བན་ཕྱོགས་མེད་ཟེར་མི་ཅིག་སྤ་རོ་ལས་ཨིན་པས་ལགས། བྱོན་ཡང་ཡུདཔ་ཅིག་11th century ལུ་བྱོན་ནུག་ལགས། ཏེ་འདི་ཁོང་ལ་ལུ་ཅིག་འབད་བ་ཅིན་ཕར་ཆུ་སྦུག་ཕར་ཚུ་ལས་བྱོན་བྱོནམ་ཨིན་ཟེར། འདི་གི་གཏེར་ཆོས་འདི་ཚུ་ཡང་ཏེ་རྫོགས་པ་ཆེན་པོའི་གི་འཇམ་དཔལ་རྒྱུད་དྲུག་ཟེར་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ་འདི་ཚུ་ཡང་གཏེར་མཛོད་ནང་བཞུགས་ནུག། དེ་བཟུམ་སྦེ་ཏེ་གཏེར་སྟོན་ཚེ་རིང་རྡོ་རྗེ་ཟེར་ང་བཅས་ཡང་སྤ་རོ་གདོང་སྐོར་ལ་གི་གནས་གདན་ས་ཆགས་མི་འདི་གཏེར་སྟོན་ཁོ་ཡང་སྤ་རོཔ་མས། ཏེ་ཨ་ནི་བཟུམ་སྦེ་ཏེ་ཡར་བོད་རྐྱངམ་ཅིག་མ་ཚད་པའི་གི་ཏེ་ང་བཅས་འབྲུག་པའི་གི་གཏེར་སྟོན་འདི་ཚུ་གི་གཏེར་ཆོས་སྣ་ཁ་འདི་ཚུ་ཡང་ཏེ་མ་ཆད་ནི་མ་ཉམས་ནི་གི་དོན་ལས་གཏེར་ཆོས་ནང་གཏེར་མཛོད་ནང་ལུ་བཞུགས་ཏེ་འདུག་ཟེར། ཏེ་ཨ་ནི་འབདཝ་ད་ལུ་གཏེར་སྟོན་གཅིག་དང་གཉིས་མེན་པར་ད་དུས་རབས་10པ་ལས་འགོ་བཙུགས་ཏེ་དུས་རབས་18པ་ཚུན་ཚོད་ཀྱི་མཆན་ཁུང་ཕྱོགས་གསུམ་བྱོནམ་ད་གི་ད་མཐའ་མ་འདི་ར་མཆོག་གྱུར་གླིང་པ་ཨིན་མས། ཏེ་མཆོག་གྱུར་གླིང་པ་ཚུན་ཚོད་ཀྱི་བར་ན་གི་ཏེ་གཏེར་སྟོན་ཚད་ལྡན་ག་ར་གི་གཏེར་ཆོས་ག་ར་ཕྱོགས་བསྡོམས་གནང་ཞིནམ་ལས་ཏེ་རིན་ཆེན་གཏེར་མཛོད་ཟེར་ཨ་ནི་སྦེ་ཞུཝ་ཨིན་པས་ལགས། འདི་དང་པ་ར་གསང་སྔགས་ཀྱི་དབང་འདི་ཏེ་དེ་མ་ཉིན་མ་གི་ག་གིས་ཉམས་ལེན་འབད་ནི་ལཱ་ཁག་འདུག་པ་ལགས། ག་ཅི་སྨོ་ཟེར་བ་ཅིན་ཏེ་སངས་རྒྱས་བཅོམ་ལྡན་འདས་བྱོན་ཏེ་འབད་རུང་ར་རྒྱ་གར་ལས་མར་གསང་སྔགས་ཀྱི་ཆོས་འདི་ཏེ་དར་ཁྱབ་སྦེ་མ་གནང་པས་པ་ལགས། གདུལ་བྱ་རེ་རེ་གཉིས་རེ་ལུ་མ་གཏོགས་དར་ཁྱབ་སྦེ་མ་གནང་། མ་གནང་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་མི་འདི་ཚུ་གི་དད་པ་འདི་སྐྱེ་མ་ཚུགས་དོ་ཨིན་མས་ལགས། ཏེ་གསང་སྔགས་ཀྱི་སྣོད་དུ་རུང་བ་འདི་ལུ་ཏེ་དབང་པོ་རབ་ཀྱི་ཏེ་དགོ་ཟེར་གསུངས་མས། དབང་པོ་རབ་ཟེརཝ་ད་ལུ་ཏེ་དད་པ་དག་སྣང་སྐྱེ་ཚུགས་མི་གི་མི་ཅིག་དགོ་པས་པ་ལགས། སྣོད་དང་ལྡན་པ། ཏེ་ཨ་ནི་འབདཝ་ད་ལུ་དང་པ་ར་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་རེས་ནངས་པ་དབང་འདི་ལུ་གནམ་མེད་ས་མེད་ཀྱི་དད་པ་དང་སྤྲོ་བ་སྐྱེ་མི་འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། ཏེ་འདི་བཟུམ་གྱི་དད་པ་དང་སྤྲོ་བ་སྐྱེ་ཐོན་འོངམ་ད་ལུ་ཏེ་ད་ང་བཅས་ར་ནང་པ་སངས་རྒྱས་པའི་གི་བསྟན་པ་ལྷག་པར་དུ་ཏེ་གསང་སྔགས་ཀྱི་བསྟན་པ་འདི་ཨ་ཙི་ཅིག་ཡུན་རིངམོ་གནས་ནི་མས་ཟེར་མནོ་བའི་གི་སེམས་ལུ་ཡང་སྤྲོ་བ་ཅིག་གནམ་མེད་ས་མེད་སྐྱེཝ་མས་ཟེར་ཞུ་ནི། ད་འདི་བཟུམ་གྱི་དད་པ་སྐྱེས་ཏེ་ཏེ་དབང་ཞུ་བ་ཅིན་ཏེ་དད་པ་ཡོད། སློབ་མ་གི་དད་པ་ཡོད། ཏེ་བླ་མ་གིས་ཡར་ལས་མར་ཏེ་དབང་འདི་ཚུ་ཡང་ག་ར་ཚད་ལྡན་སྦེ་དབང་སྒྲུབ་དང་དབང་གི་ཕྱག་ལེན་འདི་ཚུ་ཡང་ཚད་ལྡན་སྦེ་གནང་པ་ཅིན་བྱིན་རླབས་འདི་ཐད་རི་བ་རི་ཐོབ་ཚུགས་ཟེར་ཞུ་ནི། ད་ང་བཅས་ར་གསང་སྔགས་ཀྱི་ཆོས་ཉམས་ལེན་འབད་བ་ད་སྨིན་པར་བྱེད་པའི་དབང་། གྲོལ་བར་བྱེད་པའི་ཁྲིད། རྒྱབ་རྟེན་ལུང་ཟེར། དབང་ལུང་ཁྲིད་གསུམ་འདི་ཨིན་ཅི་མིན་ཅི་ཆོས་ཉམས་ལེན་འབད་བ་གཅིག་ཁར་འགྱོ་དགོཔ་ཨིན་མས། ཏེ་དང་པ་ར་དབང་འདི་ཞུ། ཏེ་དབང་འདི་ཞུ་ཞིནམ་ལས་ད་དཔེ་ཆ་བཞག་པ་ཅིན་རིན་ཆེན་གཏེར་མཛོད་ནང་དབང་ལེ་ཤ་འདུག། དབང་ག་ར་གི་བྱིན་རླབས་འདི་ཐོབ་འོང་ག་ཟེར་ཐོབ་ནི་འདི་ཐོབ་འོང་། ད་འདི་འབདཝ་ད་རང་གིས་ཉམས་ལེན་འབད་བ་ཅིན་ད་འདི་ནང་ལས་ལྷག་ག་ཅི་ལུ་རང་གི་དད་པ་ཡོདཔ་ཨིན་ན། ཏེ་གཏེར་ཆོས་ག་ཅི་ལུ་རང་གི་དད་པ་ཡོདཔ་ཨིན་ན་ཏེ་ཨ་ནི་འདི་ཏེ་རང་གིས་ཉམས་ལེན་འབད། ཏེ་རང་གིས་ཉམས་ལེན་འབད་བ་ཅིན་ད་ཉམས་ལེན་འདི་ག་དེ་སྦེ་འབད་ནི་ན། ཏེ་བསྙེན་པ་འདི་ཚུ་ག་དེ་སྦེ་སྦྱང་ནི་ན། ལྷ་འདི་ཚུ་ག་དེ་སྦེ་སྒོམ་ནི་ན། ཏེ་འདི་ཁྲིད་ཀྱི་ནང་སྦེ་ཐོན་འོང་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ཏེ་ལུང་ཟེར་འདི་གི་རྒྱབ་རྟེན་བཟུམ་ཅིག་སྦེ་ལུང་ཟེར། སྨིན་བྱེད་དབང་། གྲོལ་བྱེད་ཁྲིད། རྒྱབ་རྟེན་ལུང་ཟེར་མི་དབང་ལུང་ཁྲིད་གསུམ་འདི་ཏེ་རང་གིས་ཆོས་ཉམས་ལེན་འབད་བ་ཅིན་ཨིན་ཅི་མིན་ཅི་ཏེ་དགོཔ་ཨིན་པས། ད་ནི་འབདཝ་ད་ནི་བཟུམ་གྱི་དབང་ལུང་རྒྱ་ཆེ་དྲགས་ཐོབ་ད་ལུ་ཏེ་ད་ཆ་མཉམ་གྱི་བྱིན་རླབས་འདི་ཐོབ་འོང་ག་ཟེར་ཐད་རི་བ་རི་ཐོབ་འོང་། དེ་འབདཝ་ད་ལུ་རྒྱལ་བ་ཐམས་ཅད་ཡེ་ཤེས་ཀློང་དུ་གཅིག་ཟེརཝ་ད་ལུ་ཏེ་ལྷ་གཅིག་རང་གིས་ཉམས་ལེན་ཚད་ལྡན་སྦེ་འབད་བ་ཅིན་འདི་གིས་མ་ཐུབ་ནི་ཟེར་ཞུ། ད་ཅི་ཞུ་དོ་བཟུམ་སྦེ་དང་པ་ར་ང་བཅས་མི་སེར་ཚུ་གནམ་མེད་ས་མེད་དད་པ་འདུག་ལགས། ཧ་ལས་སི་སི་འདུག། ད་ང་ནི་ཧི་མ་ལ་ཡ་གི་རི་རྒྱུད་ག་ཏེ་ཡང་ཏེ་ད་བླམ་ཅིག་གི་མིང་ཡོད་ནི་དེ་གིས་ག་ཏེ་ཡང་ལྷོད་ཅི། ཏེ་ག་ཏེ་ཡང་མཐོང་ཡི། དེ་འབདཝ་ད་ང་བཅས་ར་འབྲུག་བཟུམ་སྦེ་གི་ཏེ་གནམ་མེད་ས་མེད་མི་འདི་ཚུ་གི་དད་པ་དག་སྣང་སྤྲོ་བ་འདི་གཞན་བ་ལྷགཔ་སྦེ་ཨ་ནི་སྦེ་མཐོང་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་མི་ཚུ་གིས་དད་པ་དག་སྣང་སྐྱེས། ཆརཔ་རྐྱབ་རུང་རྐྱབ། ཉིམ་ཤར་རུང་ཤར། རླུང་འཕུ་རུང་འཕུ། གནམ་མེད་ས་མེད་ཏེ་སེམས་དད་པ་སྤྲོ་བ་སྦེ་སྐྱེཝ་ད་ལུ་ཏེ་ང་བཅས་ཏེ་ད་ཨ་ཙི་ཅིག་འབད་རུང་སངས་རྒྱས་ཀྱི་བསྟན་པ་ལུ་ཞབས་ཏོག་ཞུ་ཚུགས་པ་ཅིན་ཟེར་མནོ་སྟེ་འུ་སྡུག་ནི་འདི་ཚུ་མ་པ་ལས་མི་ཚོར་ཡི་ཟེར་ཞུ་ནི། ད་འདི་བཟུམ་གྱི་དབང་གི་བྱིན་རླབས་ཐོབ་ཙམ་ཅིག་མ་ཚད་པའི་གི་ང་བལྟ་བ་ཅིན་འདི་བཟུམ་གྱི་ཏེ་བསྟན་པའི་གི་ཕྱག་ལས་སྦོམ་སྦེ་མཛདཔ་ད་ང་བཅས་རྒྱལ་ཁབ་ཀྱི་སྐུ་རིམ་འདི་ཡང་སྦོམ་ཤོས་ཅིག་འདི་འགྱོ་ནི་མས་ཟེར་མནོཝ་མས། དེ་བཟུམ་སྦེ་ང་བཅས་ར་མི་དབང་ཡབ་སྲས་ཚུ་གི་ཏེ་སྐུ་ཚེ་ཞབས་པད་བརྟན་ནི་དང་དེ་བཟུམ་སྦེ་ང་བཅས་ར་སྐྱབས་རྗེ་ཏེ་རྗེ་མཁན་པོ་ཆོས་ལུགས་ཡོངས་ཀྱི་དབུ་ཁྲིད་མས། ཏེ་ཁོང་སྐུ་ཚེ་ཞབས་པད་བརྟན་ནི། དེ་བཟུམ་སྦེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་སངས་རྒྱས་ཀྱི་བསྟན་པ་ཡུན་རིངམོ་སྦེ་གནས་ནི་འདི་ཏེ་ང་ར་གིས་འབད་རུང་ཨ་རྟག་ར་སྨོན་ལམ་བཏབ་དོ། ཏེ་ཆོས་ཞུ་མི་ཚུ་ཨིན་རུང་ང་ལོག་ལོག་ཅིག་སླབ་དོ། ད་འདི་རང་དབང་ཞུ་ནི་རྐྱངམ་ཅིག་མེན་པར་ང་བཅས་རྒྱལ་ཁབ་ཀྱི་སྐུ་རིམ་ཏེ་དེ་མ་ཚད་པའི་འཛམ་བུ་གླིང་སྤྱི་གི་ད་རེས་ནངས་པ་ད་དམག་འཁྲུག་དང་འདི་ཚུ་ལེ་ཤ་ཡོདཔ་ད་འཛམ་བུ་གླིང་སྤྱི་གི་སྤྱི་རིམ་བཟུམ་ཅིག་ཡང་ཏེ་ཨ་ནི་གིས་བཏུབ་ནི་མས་ཟེར་མནོ། ཏེ་དྲན་སྐུལ་བཟུམ་ཅིག་སྦེ་ཞུ་ཡི་ལགས། ཏེ་སངས་རྒྱས་ཀྱི་ཆོས་གནམ་མེད་ས་མེད་རྒྱ་ཆེ་དྲགས་ཡོད། ཚུར་མདོར་བསྡུ་བ་ཅིན་ཏེ་རང་གི་སེམས་འདུལ་ནི་འདི་རུ་ར་ཨིན་ཟེར། ཏེ་སེམས་ཀྱི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་འདུལ་ནི་གི་དོན་ལས་ཨིན། ཏེ་ད་རེས་ ཕུགས་ལུ་མ་ཚད་ཅིག་ད་ལྟོ་གནས་སྐབས་ང་བཅས་དབང་ལུང་ཁྲིད་གསུམ་ཞུ་བའི་སྐབས་ལུ་ཡང་ཏེ་ག་ར་གིས་ཏེ་སེམས་འདུལ་ནི་ཨིནམ་མ་བརྗེད་པར་འབད་ཞིནམ་ལས་ག་ར་དམ་ཚིག་གཙང་ཏོག་ཏོ་སྦེ་དད་པ་མོས་གུས་བསྐྱེད་ཞིནམ་ལས་ཞུ་དགོ་ཟེར་ང་ལོག་ལོག་ཅིག་ར་ཞུ་དོ། ཏེ་དེ་བཟུམ་སྦེ་ཏེ་ད་དབང་ལུང་འདི་ཐོབ་ད་ལུ་ཏེ་ད་དབང་གི་ནང་ན་ལུ་ཏེ་དམ་ཚིག་ཟེར་ཨིན་པས། དབང་གི་དམ་ཚིག་འདི་གཙོ་ཆེ། དབང་སོགས་རྒྱུད་ལ་འཛིན་པ་དམ་ཚིག་ཟེར། ཏེ་དམ་ཚིག་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་ཏེ་ང་བཅས་གསང་སྔགས་ཀྱི་དམ་ཚིག་གཙོ་བོ་འདི་དད་པ་དང་དག་སྣང་འདི་ཨིན་པས། དད་པ་དང་དག་སྣང་འདི་རང་གིས་རང་རང་བཞིན་གྱིས་ར་སྦྱང་ཚུགས་པ་ཅིན་རང་རྒྱུད་ཀྱི་ཉོན་མོངས་འདི་མ་པ་ལས་ར་ཆུང་ཀུ་ཡར་འགྱོ་འོང་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་འདི་ད་གོང་ལུ་དྲན་སྐུལ་བཟུམ་ཅིག་སྦེ་ཏེ་འདི་ཕྱི་ཁ་ལུ་ཏེ་ང་བཅས་ར་གི་ད་གཏེར་མཛོད་ཀྱི་ཁས་བླངས་བཟུམ་ཅིག་སྦེ་ཏེ་བཛྲ་གུ་རུ་ཡང་ད་ཕྱི་ཁར་དུང་སྒྲུབ་གནང་གནང་ས་ཡོད། ཏེ་དེ་བཟུམ་སྦེ་རང་ལོག་རང་རང་ས་གི་ད་ཁྱིམ་ནང་འགྱོ་སྟེ་འབད་རུང་ར་ཏེ་བཛྲ་གུ་རུ་མ་ཆད་པར་བཏང་པ་ཅིན་ཏེ་བླ་མ་ཡི་དམ་མཁའ་འགྲོ་ག་ར་ཏེ་གུ་རུ་རིན་པོ་ཆེ་གི་ནང་མ་འདུས་མིན་ནུག། ཏེ་བཛྲ་གུ་རུ་གིས་ར་ཏེ་གཅིག་ཆོད་བཟུམ་ཅིག་སྦེ་བཏུབ་པས་ཟེར་ཏེ་ཁོང་ལུ་ལོག་ལོག་ཅིག་ར་སླབ་སྟེ་ཡོད། ཏེ་ཆོས་ཞུ་མི་ཚུ་འབད་རུང་ར་ཏེ་ད་རུང་ཨ་ནཱ་ལས་ཕར་འགྱོ་ཞིནམ་ལས་ཏེ་རང་གི་ཁ་ཐུན་འདི་ཚུ་མ་ཆད་པར་སྦེ་ཏེ་བཛྲ་གུ་རུ་འདི་ཚུ་ག་དེ་དྲག་དྲག་སྦྱང་འོང་ཟེར་མནོ་བའི་རེ་བ་ཡོད་ལགས། ད་ནི་དོན་དག་འདི་ག་དེ་སྨོ་ཟེར་ཞུ་བ་ཅིན་ད་དབང་རྟུལ་དད་པའི་རྗེས་འབྲང་ཟེར་མི་འདི་གིས་གནམ་མེད་ས་མེད་ཀྱི་དྲི་བ་དང་དོགས་པ་མི་འོང་པས་ལགས། སྐྱབས་སུ་མཆིའོ་ཟེར་ཏེ་གུ་རུ་རིན་པོ་ཆེ་གི་ཕྱག་རྗེས་ཞབས་རྗེས་མཐོང་རུང་སྐྱབས་སུ་མཆིའོ་ཟེར། ད་ཨིང་ལིཤ་ནང་སྦེ་ཞུ་བ་ཅིན་ཕིའུར་ཧཱརཊ་སྦེ་གནམ་མེད་ས་མེད་དད་པ་འདི་གནམ་མེད་ས་མེད་ལེགས་ཤོམ་མས་ལགས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་གསང་སྔགས་ཀྱི་སྣོད་དུ་རུང་ཟེར་གསང་སྔགས་ཀྱི་དར་ཁྱབ་ཆོས་དར་ཁྱབ་གནང་ཚུགས་མི་ཅིག་འདི་ཨ་ནི་གི་ཏེ་ཕིའུར་གྱི་དད་པ་ཡོད་ནི་འདི་གིས་འདི་མེན་ན་ཟེར་མནོཝ་མས། ད་ད་ལས་ཕར་དུས་རབས་21པ་ཨིན་པས་ལགས། དུས་རབས་21པ་གི་སྐབས་ལུ་ད་གནམ་མེད་ས་མེད་ཀྱི་ཏེ་འཛམ་གླིང་ནང་ལུ་ཨིན་ཕོར་མེ་ཤིན་མ་འདྲཝ་མ་འདྲཝ་ལེ་ཤ། དེ་ལས་གཅིག་ལས་འབདན་ང་བཅས་མི་འདི་ཚུ་སྤྱང་དྲགས་འགྱོཝ་ཨིན་པས། གཅིག་ལས་འབདན་ཏེ་དོགས་པ་མང་སུ་ཅིག་འགྱོཝ་ཨིན། ད་ཨ་ནི་འདི་ཚུ་ལུ་དེ་ལས་དབང་རྣོ་ཆོས་ཀྱི་རྗེས་འབྲང་ཟེར་མི་འདི་ཆོས་འདི་ཕར་གསལ་བཤད་ལེགས་ཤོམ་སྦེ་གནང་མ་ཚུགས་པ་ཅིན་ཏེ་གནམ་མེད་ས་མེད་ཡུན་རིངམོ་སྦེ་ཁོང་གིས་དད་པ་འདི་བཞག་མི་ཚུགས་འོང་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ད་མ་འོངས་པ་གི་དོན་ལས་ཏེ་ང་བཅས་ར་དབང་རྣོ་ཆོས་ཀྱི་རྗེས་འབྲང་འདི་ག་དེམ་ཅིག་ཨིན་རུང་ཆོས་ཀྱི་གོ་བ་འདི་ཕར་བརྡ་སྤྲོད་སྦེ་འབད་ཚུགས་པ་ཅིན་ཏེ་བསྟན་པ་འདི་ཡུན་རིངམོ་གནས་ནི་ལུ་ཕན་ཐོགས་ནི་མས་ཟེར་ཞུ་ནི། ད་ཕྱི་རྒྱལ་ཁབ་ལས་ཕར་ཧེ་མ་དང་མ་འདྲ་ང་ཡུདཔ་ཅིག་གནམ་ལོ་75དེ་ལས་ཏེ་ཕྱི་རྒྱལ་ཁབ་ག་ཏེ་ཡང་ལྷོད་ཅི། ཨ་རྒས་ཕྱག་ཞུ་སྟེ་ལྷོད་ཅི་ཟེར་ཞུ་ནི། དེ་སྒང་གི་ཕྱི་རྒྱལ་གྱི་མི་ཆོས་ནང་པའི་ཆོས་ལུ་དད་པ་ཡོད་མི་གི་མི་དང་ད་རེས་ནངས་པ་གི་མི་འདི་གནམ་མེད་ས་མེད་འགྱུར་བ་ཡར་སོ་ཡི་ལགས། ད་དེ་སྒང་འབད་བ་ཅིན་ཏེ་གནམ་མེད་ས་མེད་ཆོས་ཡོན་ཏན་ཡང་གནམ་མེད་ས་མེད་མེད། ལཱ་ཡང་ག་ཅི་ཡང་འབད་དགོཔ་མ་མནོ། ད་དེ་སྒང་ཧི་པི་ཟེར་སླབ་པའི་ཧི་པི་འདི་ཚུ་མང་ཤོས་ཅིག་ཏེ་ད་ཀལ་ཅར་མ་འདྲཝ་ཅིག་དེ་ལས་ཨིསཊ་གི་ནོ་ལེཇ་ཨིན་ཟེརཝ་ད་ལུ་ཨ་ནི་སྦེ་ཨིན་ཊེ་རེསཊ་སྐྱེ་མི་འོང་མས། ད་ཨ་ནཱ་ད་རེས་ནངས་པ་གི་དུས་ཚོད་ལུ་ལྷོདཔ་ད་ལུ་ཏེ་གནམ་མེད་ས་མེད་ཀྱི་མཁས་དབང་འདི་ཚུ་ལགས། ཌོག་ཊར་ར་ལོ་ཨིན་ཇི་ནི་ཡར་ལོ་གནམ་མེད་ས་མེད་བེཀ་གྲའུནཌ་ཡོན་ཏན་ཡོད་མི། ལྷག་པར་དུ་དེ་ལས་ང་བཅས་ར་སེམས་ཀྱི་ཚན་རིག་པ་ནིའུ་རོ་སའིན་ཊིསཊ་ཨ་ནི་གིས་ནང་པ་སངས་རྒྱས་པའི་ཆོས་ལུ་དད་པ་སྐྱེ་འོང་མས་ཟེར་ཞུ་ནི། ད་དད་པ་སྐྱེ་དགོ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ང་བཅས་ནང་པ་སངས་རྒྱས་པའི་གི་ཆོས་འདི་ད་ཁོང་ཆོས་ལུགས་གཞན་དང་མ་འདྲ་བའི་གནམ་མེད་ས་མེད་ལོ་ཇི་ཀལ་འདུག་ཟེར། དཔེར་ན་སངས་རྒྱས་ཀྱིས་བདེན་པ་བཞི་བཟུམ་ཅིག་མར་བཤད་དེ་སླབ་ད་པ་ཅིན་སྡུག་བསྔལ་གྱི་བདེན་པ། ཀུན་འབྱུང་གི་བདེན་པ། འགོག་པའི་བདེན་པ། ལམ་གྱི་བདེན་པ་འདི་མར་ལེགས་ཤོམ་སྦེ་ཁོང་ར་གསལ་ཏེ་སླབ་ད་ལུ་ཏེ་གནམ་མེད་ས་མེད་ཀྱི་ཏེ་ལོ་ཇི་ཀལ་ཨིན་པས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ད་ཁོང་གི་སེམས་ལུ་གནམ་མེད་ས་མེད་ཕན་ཐོགས་པས་ཟེར་དོ་སྣང་སྐྱེ་མི་ལེ་ཤ་འདུག། ཏེ་འདི་མ་ཚད་ཅིག་ལེ་ཤ་ཅིག་གིས་ཏེ་ང་བཅས་ནང་པ་གི་ཆོས་འདི་སའེནསི་ཨོཕ་མའིནཌ་ཨིན་པས་ཟེར། སེམས་ཀྱི་སེམས་ཁམས་རིག་པའི་གི་ཚན་རིག་བཟུམ་ཅིག་ཨིན་པས་ཟེར། ཁོང་ཕྱི་རྒྱལ་གྱི་ནིའུ་རོ་སའིན་ཊིསཊ་འདི་ང་བཅས་འཛམ་གླིང་ནང་ལུ་ད་ལྟོ་འགོ་བཙུགས་ཏེ་ལོ་100མ་འགྱོ་ཡོད་པ་ལགས། ཏེ་ང་བཅས་ནང་པ་སངས་རྒྱས་པའི་ཆོས་འདི་ལོ་2500གི་ཧེ་མ་ལས་ར་ཏེ་སེམས་ཀྱི་འགྲོ་སྟངས་སྐོར་ལས་གསུངས་བཞག་ནུག་ཟེར་གནམ་མེད་ས་མེད་ཁོང་ཧ་ལས་པའི་དོ་སྣང་སྐྱེ་འོང་མས་ཟེར་ཞུ། ཏེ་ཨ་ནི་འབདཝ་ད་ལུ་ད་ད་རེས་ནངས་པ་ཕྱི་རྒྱལ་ཁབ་ནང་ལས་ཕར་ནང་པའི་ཆོས་ལུ་ཏེ་དར་ཁྱབ་འགྱོཝ་ད་ལུ་ཏེ་བླམ་འདི་ཚུ་གིས་ལེགས་ཤོམ་སྦེ་ཏེ་ཆོས་ཀྱི་དོན་དག་འདི་ཚུ་གོ་བརྡ་སྤྲོད་འབད་ཚུགས་པ་ཅིན་ཏེ་དོ་སྣང་ཡོད་མི་གནམ་མེད་ས་མེད་ཀྱི་ཏེ་ལེ་ཤ་འདུག། ཏེ་ང་འབད་རུང་ཡང་ད་ད་ལྟོ་ཡུདཔ་ཅིག་འཛམ་བུ་གླིང་རྒྱལ་ཁབ་50དེ་ཅིག་གི་ནང་ན་ལུ་ཏེ་ཆོས་བཤད་ཀྱི་ལས་རིམ་རེ་འབད་འབད་ལྷོད་ཅི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ཡང་བསྐྱར་དུ་ད་ང་བཅས་ར་གི་ད་ནཱ་རིན་པོ་ཆེ་བཟུམ་གྱིས་བཀའ་སློབ་གནང་པ་ཅིན་ད་ང་བཅས་རའི་མི་སེར་འདི་ཚུ་གིས་ཉན་ར་ཉནམ་མས་ཟེར་ཞུ་ནི་ལགས། རིན་པོ་ཆེ་བུ་གིས་ཚིག་ཐེངས་གཅིག་གསུངས་མི་འདི་བཀའ་སློབ་གནང་མི་འདི་གིས་ང་བཅས་རའི་མི་སེར་ཚུ་གིས་ཉམས་ལེན་འབདཝ་ཨིན་མས་ཟེར་ཞུ་ནི། ཁེ་ཕན་སྦོམ་སྦེ་ར་འདུག་ལགས། རིན་ཆེན་གཏེར་མཛོད་ཀྱི་དབང་ལུང་ཁྲིད་གསུམ་དང་འཁྲིལ་ཏེ་སྦེ་ད་ག་དེ་སྦེ་མཛད་པ་ཅིན་ད་ལས་ཕར་གྱི་འཕྲོ་མཐུད་དེ་ཅིག་ཏེ་བཞག་ཚུགས་ག། ག་དེ་སྦེ་དྲག་ག། ང་བཅས་མི་སེར་ཚུ་བཀའ་སློབ་ཅིག་གནང་གནང་ཞུ་ནི། རང་གིས་ཏེ་ལེ་ཤ་ཞུ་སྟེ་འབདཝ་ད་ལུ་ཏེ་ད་གཙོ་ཆེ་ཤོས་འདི་ང་བཅས་ར་ད་ཆོས་ཀྱི་ནང་ལུ་བརྗེ་བ་རྣམ་པ་གསུམ་ཟེར་གསུངས་ནི་འདུག་ལགས། བརྗེ་བ་རྣམ་པ་གསུམ་ཟེརཝ་ད་ལུ་ཏེ་དང་པ་ར་ལུས་བརྗེ་བ། དེ་ལས་མིང་བརྗེ་བ། དེ་ལས་བསམ་པ་བརྗེ་བ་ཟེར། ཏེ་ལུས་བརྗེ་བ་ཟེརཝ་ད་ལུ་ཏེ་ང་བཅས་ར་ད་གྲྭ་ཚང་ནང་འཛུལ། དེ་ལས་ཡང་སྒོམ་གྲྭ་ནང་འཛུལ་འབདཝ་ད་ལུ་གོ་ལ་འདི་སོར་མས་པ་སྨོ་ཤིག་ལགས། དེ་ལས་ཨ་ནི་ཡང་དགོན་པ་ནང་འཛུལ་ཚར་ཞིནམ་ལས་དེ་ལས་སྐྱབས་འགྲོའི་སྡོམ་པ་ཞུ་ཞིནམ་ལས་ཏེ་མིང་འདི་གསརཔ་ཅིག་བཏགས་མས་པ་ལགས། ཏེ་ད་རྟགས་དང་མིང་བརྗེ་བའི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་གཙོ་བོ་འདི་བསམ་པ་བརྗེ་བ་འདི་ཨིན་པས། ཏེ་ཨ་ནི་འབདཝ་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ད་གཙོ་བོ་ར་དབང་ལུང་འདི་ཚུ་ཞུ་ཞིནམ་ལས་ཏེ་རང་གི་སེམས་ཁར་སེམས་བཅོ་ཁ་རྐྱབ་ནི་འདི་ཁག་ཆེ་ཤོས་ཨིན་ཟེར་ཞུ་ནི། ད་སེམས་བཅོ་ཁ་རྐྱབ་ཟེརཝ་ད་ལུ་ཏེ་ད་སངས་རྒྱས་ཀྱི་ཆོས་རྒྱ་ཆེ་དྲགས་ག་ར་སེམས་བཅོ་ཁ་རྐྱབ་ནི་གི་དོན་ལས་ཨིན་པས་ལགས། ད་ང་བཅས་ར་གིས་ད་སོ་སོ་སྐྱེ་བོ་ཐ་མལ་པ་ཅིག་གིས་ཏེ་ཉམས་སུ་ལེན་དགོ་པ་ཅིན་སྟབས་བདེ་ཤོས་ཕན་ཐོགས་ཤོས་ཚེ་འདི་དང་ཕྱི་མ་གཉིས་ཆ་ར་ལུ་ཏེ་ཕན་ཐོགས་མི་འདི་སྟབས་བདེ་ཏོག་ཏོ་འདི་ག་ཅི་ཡོད་ཟེར་བ་ཅིན་ཏེ་བྱང་ཆུབ་ཀྱི་སེམས་འདི་ཨིན་པས་ལགས། བྱང་ཆུབ་ཀྱི་སེམས་འདི་བསམ་པ་བཟང་པོ་བྱང་ཆུབ་ཀྱི་སེམས་འདི་ཏེ་རང་གི་སེམས་རྒྱུད་ལུ་སྐྱེ་ཚུགས་པ་ཅིན་ཏེ་དེ་ལས་འདི་ཆོས་ཀྱི་ཉམས་ལེན་ག་ར་གི་སྙིང་པོ་འདི་ཨ་ནཱ་ལུ་མ་ཚངམ་མིན་འདུག་ཟེར་ཞུ་ནི། ད་བསམ་པ་བྱང་ཆུབ་ཀྱི་སེམས་ཟེརཝ་ད་ལུ་སེམས་བཟང་པོ་རྐྱངམ་ཅིག་མེན་པས་ལགས། ད་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་བཅུག་ཟེརཝ་ད་ལུ་སངས་རྒྱས་ཀྱི་གོ་འཕང་འདི་ག་ཅི་བཟུམ་ཅིག་ཨིན་ན་ཨ་ཙི་ཅིག་ཧ་གོ་དགོ་པས་ལགས། སངས་རྒྱས་ཀྱི་གོ་འཕང་ཟེར་མི་འདི་ཏེ་སྡུག་བསྔལ་ཐམས་ཅད་ལས་ཐར་ཏེ་ཏེ་ཐར་པ་མཐར་ཐུག་གི་ཏེ་བདེ་བ་འདི་སངས་རྒྱས་ཀྱི་གོ་འཕང་ཨིནམ་འདི་རང་གིས་ཧ་གོ་ཞིནམ་ལས་ད་ཨ་ནི་བཟུམ་གྱི་གོ་འཕང་ལུ་ཏེ་རང་གི་སེམས་ཅན་ཐམས་ཅད་འདི་ཡང་བཀོད་ཚུགས་པ་ཅིན་ཟེར་མནོ་མི་འདི་ལུ་བྱང་ཆུབ་ཀྱི་སེམས་ཟེར། དེ་མ་གཏོགས་སྤྱིར་བཏང་གི་སྙིང་རྗེ་ཙམ་ཅིག་ལུ་བྱང་ཆུབ་ཀྱི་སེམས་མེན་པས་པ། ཏེ་ཨ་ནི་འབདཝ་ད་ལུ་སེམས་ཅན་ཐམས་ཅད་ཏེ་སྡུག་བསྔལ་གྱི་རྩ་བ་འདི་ག་ཅི་སྨོ་ཟེར་བ་ཅིན་ཏེ་ཆགས་སྡང་རྨོངས་གསུམ་འདི་ཨིན་པས། ཏེ་སེམས་ཅན་ཐམས་ཅད་སྡུག་བསྔལ་མ་འདོད་བདེ་བ་འདོད་པ་ཅོག་ར་འཐདཔ་སྦེ་ད་འདི་ཚུ་གི་རྒྱུད་ཀྱི་ཆགས་སྡང་རྨོངས་གསུམ་འདི་ཏེ་མེད་པར་གྱུར་ཅིག་ཟེར། འདི་ཚུ་གི་ཆགས་སྡང་རྨོངས་གསུམ་འདི་མེདཔ་འགྱོ་ནི་གི་མེདཔ་བཟོ་ནི་གི་དོན་ལས་ཏེ་ང་གིས་ཆོས་ཉམས་ལེན་འབད་ཡི་ཟེར་བའི་བསམ་པ་སེམས་བསྐྱེད་དེ་བྱང་ཆུབ་སེམས་བསྐྱེད་ཚུགས་པ་ཅིན་ཆོས་ཀྱི་སྙིང་པོ་འདི་ཨ་ནཱ་ར་འདུ་འོང་ཟེར་ཞུ་ནི། ལགས། ད་ང་བཅས་ར་ནང་པ་སངས་རྒྱས་པའི་གི་ཆོས་པ་ཚུ་རྐྱངམ་ཅིག་གིས་ཡང་མ་དོ་བར་འཛམ་གླིང་ནང་པ་ག་ར་མཐུན་སྒྲིལ་འབད་ནི་ཁག་ཆེ་ཟེར་མནོཝ་མས་ལགས། ག་ཅི་སྨོ་ཟེར་འཛམ་གླིང་ཆོས་ལུགས་ག་ར་ཞུ་ལགས། ཆོས་ལུགས་ག་ར། ག་ཅི་སྨོ་ཟེར་བ་ཅིན་ད་ཧེ་མ་གི་དུས་རབས་ནང་ལུ་ཆོས་ལུགས་ཀྱིས་ང་བཅས་ཀྱི་སྤྱི་ཚོགས་ཀྱི་ནང་ན་ལུ་གནམ་མེད་ས་མེད་ཀྱི་འགན་ཁག་ཁག་ཆེ་དྲགས་ཅིག་འབག་ནུག་པ་ལགས། ད་དགེ་སྡིག་གི་བསམ་མནོ་དང་དེ་ལས་སྤྱི་ཚོགས་ཀྱི་ནང་ལུ་ཏེ་ད་ཨིང་ལིཤ་ནང་འབད་བ་ཅིན་མོ་རལ་འདི་ཚུ་སྐོར་ལས་ཏེ་ཆོས་ལུགས་འདི་ཚུ་གིས་ལེགས་ཤོམ་སྦེ་ཏེ་འགན་ཁག་ཅིག་འབག་སྡོད་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཆོས་ལུགས་ག་ར་ལུ་ཏེ་ལེགས་པའི་གི་ཆ་འདི་ཡོད་ར་ཡོད་ཟེར་ཞུ་ནི། ད་ལེགས་པའི་གི་ཆ་འདི་ག་ར་ཏེ་གཅིག་ཁར་སྦེ་གཅིག་གིས་གཅིག་ལུ་ལེགས་པའི་གི་ཆ་འདི་བལྟ་བ་ཅིན་ཏེ་གཅིག་གིས་གཅིག་ལུ་རང་བཞིན་གྱིས་གུས་ཞབས་འདི་ཐོན་འོང་ཟེར་ཞུ་ནི། ད་རྒྱ་ཆེ་དྲགས་ཆོས་འདི་ཚུ་རྒྱ་ཆེ་དྲགས་ཆོས་ལུགས་འཛམ་བུ་གླིང་ལུ་ཆོས་ལུགས་ཡོདཔ་ཅིག་སྟོང་ཕྲག་ལྷགཔ་སྦེ་འདུག། ཏེ་ལ་ལུ་ལུ་སྐྱོན་ཨ་ཙི་རེ་མེདཔ་ཡང་མི་འོང་། ཏེ་ཉེས་པའི་གི་ཆ་འདི་གཙོ་བོ་སྟོན་ད་པ་ཅིན་དེ་ལས་ཆོས་ལུགས་ནང་ན་མ་འགྲིག་པ་འདི་འོང་མས་ཟེར་ཞུ་ནི། ད་ཨ་ནི་འབདཝ་ད་ཆོས་ལུགས་ག་ར་གི་ནང་ན་ལུ་ང་བཅས་ནང་པ་རྐྱངམ་ཅིག་མེན་པར་ཡེ་ཤུ་འབད་རུང་ཨིན་པས། ཆོས་ལུགས་ག་ར་གི་ནང་ན་ལུ་བྱམས་སྙིང་རྗེ་གི་ཚིག་འདི་ཐོན་ར་ཐོནམ་མས་པ་ལགས། ཏེ་ཨ་ནི་འབདཝ་ད་ལུ་ག་ར་དམིགས་ཡུལ་གཅིག་ཨིན་པས་ཟེར། ཨ་ནི་བཟུམ་སྦེ་ཨ་ཙི་རྒྱ་ཆེ་དྲགས་ལས་མནོ་བསམ་བཏང་བ་ཅིན་འཛམ་གླིང་ཆོས་ལུགས་ག་ར་གཅིག་སྒྲིལ་འགྱོ་ཚུགས་པ་ཅིན་འཛམ་གླིང་ཞི་བདེ་ལུ་ཤུགས་ཆེ་དྲགས་ཅིག་ཨ་ནི་འོང་ནི་མས་ཟེར་ཞུ་ནི། ཏེ་འཛམ་གླིང་ཆོས་ལུགས་ག་ར་མ་ཚད་ཏེ་ང་བཅས་ར་གཅིག་སྒྲིལ་བཟོ་ནི་གི་དོན་ལས་དང་པ་ང་བཅས་ར་ནང་པ་གི་ཏེ་སངས་རྒྱས་པའི་གི་ཆོས་ལུགས་དེ་ཡང་ང་བཅས་ར་ད་རྡོ་རྗེ་ཐེག་པ་གི་ཆོས་ལུགས་རྐྱངམ་ཅིག་མ་ཡིན་པའི་གི་ཐེག་པ་ཆེ་ཆུང་སྔགས་དང་བཅས་པ་ག་ར་གི་ཏེ་སྟོན་པ་བཅོམ་ལྡན་འདས་གཅིག་གི་རྗེས་འཇུག་ཨིན་ཟེར་ཏེ་དེ་སྦེ་གི་ཐུགས་བཞེད་གནང་ཚུགས་པ་ཅིན་ཏེ་ག་ར་དམིགས་ཡུལ་གཅིག་ཨིན་མས། ཏེ་གྲུབ་འབྲས་དེ་གཅིག་སྦེ་ཐོན་ནི་ཨིན་པས། ཏེ་དེ་འབདཝ་ད་གཅིག་གིས་གཅིག་ལུ་ཆགས་སྡང་ཕྱོགས་རིས་འབད་དགོཔ་གནམ་མེད་ས་མེད་ཅིག་མི་ཐོན་ནི་མས་ཟེར་ཞུ་ནི། ད་སྐྱབས་རྗེ་རྫོང་གསར་མཁྱེན་བརྩེ་རིན་པོ་ཆེ་ཕར་གནངམ་ད་ལུ་དབང་དང་ལུང་དང་ཁྲིད་དང་ག་ར་རིན་པོ་ཆེ་ཁོ་ར་རྐྱངམ་གཅིག་གིས་གནང་བཞུགས་ནུག། ཏེ་ཨ་ནི་འབདཝ་ད་ཨ་ཙི་ཡུན་རིངམོ་སྦེ་ཡར་སོང་མས། ཏེ་ད་རེས་ང་གི་ནང་ལུ་འབདཝ་ད་ལུ་རྒྱལ་སྲས་སྤྲུལ་སྐུ་ཨ་འཛོམས་རྒྱལ་མཚན་ཁོ་གིས་ལུང་གནང་། ཏེ་ཁོ་ཡང་ང་ར་ལས་གསན་མི་བརྒྱུད་པ་གཅིག་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ལུང་འདི་ཁོ་གིས་གནང་། དབང་འདི་ཏེ་ཁྲིད་འདི་ང་བཅས་གཉིས་བགོ་བཤའ་རྐྱབ་འབདཝ་ད་ལུ་ཨ་ཙི་ཅིག་མགྱོགས་སུ་ཅིག་རྫོགས་མི་འདི་ཨ་ནི་ཨིན་ཟེར་ཞུ་ནི། ད་ཟླཝ་ཟླཝ་སྦེ་གནང་དགོ་མི་འདི་ད་ཅི་ཞུ་དོ་བཟུམ་སྦེ་ད་དབང་800འདུག་ལགས། ཏེ་ད་ལྟོ་ཚུན་ཚོད་བར་ན་ལུ་དབང་400ལྷགཔ་ཅིག་རྫོགས་སོ་ཡི། ཏེ་དབང་400གི་ནང་ན་ལུ་ད་པདྨ་གསུང་རྐྱངམ་ཅིག་ལྷོད་ཅི་ལགས། ཏེ་ཨ་ནཱ་ལས་དེ་ལས་པདྨ་གསུང་ཡང་དག་ཐུགས་བདུད་རྩི་ཡོན་ཏན་ཕུར་པ་ཕྲིན་ལས་ཟེརཝ་ད་སྐུ་གསུང་ཐུགས་ཡོན་ཏན་ཕྲིན་ལས་དང་འབྲེལ་བའི་གི་ཏེ་དབང་ག་ར་ཨ་ནི་འབདཝ་ད་ལུ་ཏེ་ཡུན་རིངམོ་སྦེ་འགོར་མི་འདི་ད་ཉིནམ་གཅིག་ལུ་དབང་ཨ་ཙི་ཆུང་ཀུ་འབད་བ་ཅིན་11དེ་རེ། ཏེ་དབང་སྦོམ་ཨིན་པ་ཅིན་བཞི་བཞི་དེ་རེ་ལས་ཀྱི་ཏེ་དབང་གྲུབ་མི་ཚུགས་པས། དེ་ལས་ཏེ་ཨ་ནི་ངལ་འཚོ་གི་སྐབས་ལུ་ཏེ་མི་མངམ་འོངམ་ད་ལུ་དབང་སྒྲིམ་ནི་འདི་ཨ་ཙི་ཡུན་རིངམོ་འགོར་མས། ཨ་ནི་འབད་ནི་འདི་གིས་ཨ་ཙི་ཡུན་རིངམོ་སྦེ་འགོར་འོང་མས་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ང་ཧེ་མ་ཆུང་ཀུ་སྦེ་སྡོདཔ་ད་ལུ་ཨ་རྒས་མཁྱེན་བརྩེ་སྐུ་མདུན་ལས་དབང་ལེ་ཤ་ཞུ་ཡི་སྐུ་མདུན་ལུ། ཏེ་འདི་ཁར་ང་ར་སེམས་ལུ་དོགས་པ་ཅིག་ཟ་ཡི་ལགས། ད་ང་ཆུང་ཀུ་སྦེ་གནམ་མེད་ས་མེད་སེམས་རྣམ་གཡེང་གིས་ཤུགས་ཆེ་དྲགས་སྦེ་ཡེངས་འགྱོཝ་མས། ཏེ་དབང་གི་གྲལ་ཁ་ལུ་སྡོད་དེ་དབང་ག་ཅི་གནངམ་ཨིན་ན་ལྷ་ག་ཅི་གནངམ་ཨིན་ན་ཡང་གནམ་མེད་ས་མེད་ཅིག་མི་ཤེས་པས། ད་དེ་སྦེ་དབང་ཞུ་སྟེ་ཕན་པ་ཅིག་ག་དེ་སྦེ་འོང་ག་ཟེར་རིན་པོ་ཆེ་ཁོ་ར་ལུ་ཞུ་ཡི་ལགས། ཏེ་རིན་པོ་ཆེ་གསུངམ་མས། ད་རང་གིས་རབ་བྱུང་པ་ཅིན་རང་གིས་དམིགས་པ་བསྐྱེད་དེ་ལྷ་ག་ཅི་ག་ཅི་དབང་གནངམ་ཨིན་ན་སྒོམ་དགོ་ཟེར། ཏེ་ག་དེམ་ཅིག་སྦེ་ཏེ་དེ་སྦེ་འབད་མ་ཚུགས་ཏེ་འབད་རུང་ར་དབང་གྲལ་ལུ་སྡོད། ཏེ་དབང་རྫས་འདི་ཚུ་ཐོབ་ཙམ་ཅིག་དབང་གི་བྱིན་རླབས་འདི་ས་བོན་འདི་ཁྱོད་ཀྱི་སེམས་ནང་ན་ལུ་སྡོད་འོང་ཟེར། ཏེ་མ་འོངས་པ་ན་ད་ཁྱོད་ར་དབང་ཨ་ནི་ཐོབ་ནུག། ཧེ་མ་ཆུང་ཀུ་སྒང་ལུ་ང་ཨ་ནི་ཐོབ་ནུག་ཟེར་ཏེ་ཧ་གོ་ཞིནམ་ལས་ད་ཨ་ནི་གིས་ཏེ་ལྷ་དང་འདི་ཚུ་སྒྲུབ་པ་ཉམས་ལེན་འབད་བ་ཅིན་བྱིན་རླབས་འདི་ཐད་རི་བ་རི་ཏེ་འདི་སྒང་ལས་དབང་གི་བྱིན་རླབས་འདི་ཐོབ་ཚར་ཡི་ཟེར་ཨ་ནི་སྦེ་གསུངས་ཡི་ལགས། ཏེ་ཨ་ནི་འབདཝ་ད་ལུ་ད་ད་ལྟོ་ད་ཅི་གསུངས་དོ་བཟུམ་སྦེ་ག་ར་གིས་ཏེ་ལྷ་ག་ཅི་དབང་ག་ཅི་གནངམ་ཨིན་ན་གནམ་མེད་ས་མེད་དམིགས་པ་བསྐྱེད་མ་ཚུགས་ཏེ་འབད་རུང་ར་ཏེ་ད་ ད་ཅི་ཞུ་དོ་བཟུམ་སྦེ་གུ་རུ་རིན་པོ་ཆེ་ལུ་གསོལ་བ་བཏབ་ཞིནམ་ལས་དབང་གྱལ་ཁ་འདི་ཡོད་པས། ད་དབང་འདི་དང་འདི་ཐོབ་དོ་ཟེར་མི་ཅིག་ཧ་གོ་བ་ཅིན་ཏེ་དབང་གི་བྱིན་རླབས་འདི་ཐད་རི་བ་རི་ཐོབ་ཚུགས་ཟེར་ཞུ་ནི། ད་དེ་ལས་དབང་ཟེར་མི་འདི་ཏེ་གཞི་ཡི་དབང་ལམ་གྱི་དབང་འབྲས་བུའི་དབང་ཟེར་གསུངམ་ཨིན་པས། ཏེ་གཞི་ཡི་དབང་འདི་ང་བཅས་ར་སེམས་ཅན་ཁམས་ལུ་ཡོད་པའི་བདེ་གཤེགས་སྙིང་པོ་འདི་ཨིན་པས་ལགས། སངས་རྒྱས་ཀྱི་ཐུགས་ཟེར་སླབ་རུང་ཏེ་ལ་ལུ་ཅིག་གིས་བེ་སིག་ཧིའུ་མེན་གུཌ་ནེསི་ཟེར་དེ་སྦེ་ཨིང་ལིཤ་ནང་གསུངམ་ཨིན་པས། ག་ལས་གོ་རུང་སེམས་ཅན་ཐམས་ཅད་སངས་རྒྱས་ཨིན་ཟེར་སླབ་མས་པ་ལགས། ད་མཐར་ཐུག་གི་འབྲས་བུ་འདི་ག་དེ་སྦེ་ཐོབ་ཚུགསམ་སྨོ་ཟེར་བ་ཅིན་ད་བུམ་དབང་གསང་དབང་ཤེས་རབ་ཡེ་ཤེས་ཀྱི་དབང་ཐོབ་ད་ལུ་ང་བཅས་ར་ལུས་ངག་ཡིད་གསུམ་གྱི་སྡིག་པ་དང་སྒྲིབ་པ་འདི་ཕར་དག་ནི་གི་ཐབས་ཤེས་ཨིན་པས། སྡིག་པ་དང་སྒྲིབ་པ་འདི་ཕར་དག་འགྱོཝ་ད་ལུ་ཏེ་རང་ལུ་ཡོད་པའི་གི་བདེ་གཤེགས་སྙིང་པོ་འདི་རང་བཞིན་གྱིས་ཚུར་མངོན་དུ་འགྱུར་ནི་མས། ཨ་ནི་སངས་རྒྱས་ཀྱི་གོ་འཕང་ཟེར་མི་འདི་ཨ་ནི་ཨིན་པས་པ་ལགས། ཏེ་གསརཔ་ཅིག་ཐོབ་ནི་མེན་པར་འབད་ཞིནམ་ལས་དྲི་མ་འདི་ཕར་དག་འགྱོཝ་ད་ལུ་ཏེ་རང་ལུ་མ་པ་ལས་ཡོད་མི་འདི་ཚུར་མངོན་དུ་འགྱུར་ནི་འདི་མཐར་ཐུག་གི་འབྲས་བུ་ཨིན་ཟེར་ཞུ་ནི།